ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་གི་འཕྲོ་མཐུད་ནང་ལུ་ད་གྱལ་གྱི་རིམ་པ་དེ་སྒྲིག་ནི་འདི་ཨིན་པས་ལགས། ཏེ་ཨ་ནི་འདི་ཏེ་ལམ་ལུགས་དང་འཁྲིལཝ་ད་ཏེ་ང་བཅས་ར་གནམ་མེད་ས་མེད་ཁག་ཆེ་དྲགས་ཨིན་པས་ལགས། ལམ་ལུགས་སྲོལ་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་རུང་ཏེ་གྱལ་གྱི་ཐོབ་ཐང་རིམ་པ་འདི་ཚུ་སོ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 ་སྦེ་ར་ཡོད་ལགས། དེ་བཟུམ་སྦེ་སྲིད་ཀྱི་ཁ་ཐུག་ལས་འབད་རུང་ར་ད་ཨ་ནི་སྦེ་འདུག་པ་སྨོ་ལགས། ད་ཨ་ནི་འདི་ཚུ་ད་གལ་ཆེ་བའི་གི་དུས་ཚོད་རྟེན་འབྲེལ་འགྲིག་པའི་གི་དུས་ཚོད་འདི་ནང་ལུ་ཏེ་ད་ཞལ་འཛོམས་གནང་རུང་གནང་ག་ཅི་འབད་ཟེར་ཅི་རུང་ར་མི་གི་སེམས་འདི་ཏེ་ཨ་ནི་མཐུན་ཏོག་ཏོ་སྦེ་མཐུན་ལམ་གྱི་ཐོག་ལས་སྦེ་ཏེ་གཅིག་གིས་གཅིག་ལུ་དང་བ་གཅིག་གིས་གཅིག་ལུ་གུས་ཞབས་ཏེ་གཅིག་གིས་གཅིག་ལུ་ཉེ་རིང་ཨ་ནི་ཚུ་གི་ཐོག་ལས་སྦེ་ཏེ་རྟགས་དང་རྟེན་འབྲེལ་འདི་ཚུ་བརྩིས་གྲོས་འཛོམས་འདི་ཚུ་རྐྱབ་པ་ཅིན་ཏེ་དེ་གི་གྲུབ་འབྲས་འདི་ཚུ་ཏེ་ལེགས་ཤོམ་སྦེ་ཐོན་ནི་ཨིན་ཟེར་ཨིན་པས་ལགས། ཏེ་འདི་མེན་མེན་པར་ནཱ་རྟེན་འབྲེལ་བརྩི་ནི་ཨིན་ཟེར་སྦེ་གྲོས་འཛོམས་རྐྱབ་ནི་ཨིན་ཟེར་སྦེ་གཅིག་གིས་གཅིག་ལུ་མ་རངས་གཅིག་གིས་གཅིག་ལུ་དང་བ་དང་གུས་ཞབས་མེད་ཁྱད་ཀྱིས་ཕོག་དོ་བཟུམ་ཅིག་སྦེ་འབད་བ་ཅིན་ཏེ་མཇུག་དེ་གི་གྲུབ་འབྲས་དེ་ལེགས་ཤོམ་ཅིག་བཀྲ་ཤིས་ཏོག་ཏོ་ཅིག་ཕུན་སུམ་ཚོགས་ཏོག་ཏོ་ཅིག་ཏེ་མི་ཐོན་ནི་ཨིན་ཟེར་མས། ད་དེ་འབད་ནི་འདི་གིས་ད་གྱལ་འདི་སྒྲིག་ཐངས་འདི་ལུ་རང་རང་སོ་སོ་གི་ཐོབ་ཐང་དང་འཁྲིལ་སྡོད་ནི་ཅིག། དེ་ལས་འདི་དང་བསྟུན་ཏེ་སྦེ་གི་རོགས་ཀྱིས་སྒྲིག་བཞག་མི་འདི་དང་གཅིག་ཁར་ལུ་མ་སྡོད་པ་ཅིན་དེ་ནང་ལུ་ཉེན་ཁ་འདི་ཏོག་ཏོ་མིན་འདུག་མས་ལགས། དང་ཕུ་ལས་ར་ཨ་ནི་བཟུམ་གྱི་དཀའ་ངལ་ཐོན་དོ་མས། ད་དེ་འབད་ནི་འདི་གིས་ད་རེས་ད་གྱལ་སྒྲིག་པའི་གི་སྐབས་ལུ་ད་གྱལ་སྒྲིག་ནི་འདི་ད་མུ་སྤྱང་དར་འཛོམས་ཟེར་མི་འདི་གིས་ཏེ་གྱལ་གྱི་རིམ་པ་འདི་སྒྲིག་ནི་གི་དོན་དག་ལུ་ཏེ་གླུ་ཅིག་དེ་སྦེ་བཏང་ཡི་ཟེར་བཞག་ཡི་སྨོ་ལགས་ཁ་ཙ། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་གླུ་ཨ་ལ་གླུ་ཡི་ལེན་ལུགས་ལ། ཐ་ལ་ངག་གི་སྒྲུང་ལུགས་རེད་ཟེར། འཇའ་སྤྲིན་འོད་ཀྱི་གུར་ཁང་དགེ་བསྙེན་རྡོ་རྗེ་གླུ་འཕེན་ཅན། དེ་རིང་བཀྲ་ཤིས་བཞུགས་གྲལ་འདིར་ཟེར། དགུང་ཨ་སྔོན་འོད་སྙིང་མེད་པར་ཤོག་ཟེར། ད་ཁོ་གི་དགེ་བསྙེན་རྡོ་རྗེ་གླུ་འཕེན་ཟེར་ཅིག་ཡོད་དོ་མས་ལགས། ཏེ་དགེ་བསྙེན་ཨིན་པས་ཡུལ་ལྷ་གཞི་བདག། ད་ཨ་ནི་གི་ཏེ་ཁོ་གི་ལྟ་བུ་ན་བུ་གི་ལག་ལེན་བཟུམ་ཅིག་སྦེ་ཏེ་གླུ་ལེན་པའི་གི་ལྷ་མོ་དབྱངས་ཅན་བཟུམ་སྦེ་འདི་ཚུ་ལུ་དེ་ལས་ཏེ་གླུ་ཡི་གི་ལྷ་དེ་ལས་ཏེ་ཤེས་རབ་ཀྱི་ལྷ་ཨ་ནི་སྦེ་བརྩིཝ་སྨོ། ཨ་ནི་བཟུམ་སྦེ་ཏེ་དགེ་བསྙེན་རྡོ་རྗེ་གླུ་འཕེན་ཟེར་མི་ཅིག་ཡོད་དོ་མས། ད་ཨ་ནི་གིས་ཉིནམ་ད་རིས་དེ་ལས་ཏེ་བཀྲ་ཤིས་པའི་གི་བཞུགས་གྲལ་གྱི་གྱལ་དེ་ལས་ཏེ་སྒྲིག་པའི་གི་ས་གོ་འདི་ནང་ལུ་ད་སྟབས་ངན་པ་དེ་ལས་ཏེ་རྟེན་འབྲེལ་ངན་པ་དེ་ལས་ཇུས་ངན་པ་འདི་ཚུ་རྩ་དང་སྤུ་ལས་ཏེ་མ་འབྱུང་བར་ཤོག་ཅིག་ཨིན་ཟེར་སྨོན་ལམ་བཏབ་པའི་ཤུལ་ད་ད་རིས་འདི་ནང་ལུ་ཚོགས་པའི་གི་དེ་ལས་ཏེ་གྱལ་ཨིན་ན་ཨིན་ཟེར་ཆོས་ཀྱི་ཁ་ཐུག་ལས་དང་སྲིད་ཀྱི་ཁ་ཐུག་ལས་ཏེ་ག་ར་འཛོམས་སའི་གི་ཏེ་ས་གོ་ནང་ཨིན་ཟེར། ད་དེ་འབད་ནི་འདི་གིས་ད་རིས་ཀྱི་གཏམ་དང་ལོ་རྒྱུས་ཇོ་ཁོ་འདི་ཚུ་དེ་ལས་ཏེ་གསུང་གྲོས་འདི་ཚུ་ལེགས་ཤོམ་སྦེ་དེ་ལས་ཏེ་འབྱུང་ནི་གི་དོན་དག་ལུ་གྱལ་སྒྲིག་པའི་གི་སྒྲིག་ཐངས་འདི་དང་པ་ལས་ར་ཨ་ནི་ཁག་ཆེ་ཨེ་ཟེར་ཨིན་པས་ལགས། ཏེ་སླབ་ནི་ཡོད་ཟེར་སླབ་མས་ལགས། ཇོ་ཁོ་ལེགས་ཤོམ་འདི་བོ་འདི་ཇོ་ཁོ་ལེགས་ཤོམ་འདི་100་ཐམ་པ་བརྩམས་མི་འདི་བོ་འདི་ད་ཨ་ནི་གྱལ་སྒྲིག་པའི་གི་སྒྲིག་ཐངས་འདི་དང་དེ་ལས་ཏེ་སྡོད་པའི་གི་སྡོད་ཐངས་འདི་ཅིག་འཛོལ་བ་ཅིན་ཨ་ནི་འདི་གིས་ལྟས་ངན་ཟེར་ང་བཅས་ར་སླབ་ནི་ལེགས་ཤོམ་འདི་100་ཐམ་པ་ཡོད་པ་ཅིན་ཡོད་དོ་མི་ཚུགས། དེ་ནང་ལུ་ལྟས་ངན་འདི་ཅིག་ཡོད་པ་ཅིན་དེ་གིས་ག་ར་གྲུབ་མས་པ་སྨོ། ཨ་ནི་བཟུམ་སྦེ་གཏམ་དང་ལོ་རྒྱུས་ལེགས་ཤོམ་100་ཐམ་པ་ཡོད་པ་བོ་འདི་ཏེ་དེ་ནང་ལུ་སྡོད་པའི་གི་སྡོད་ཐངས་གང་མེད་གུང་མེད་ཅིག་ཡོད་པ་ཅིན་ཏེ་ཨ་ནི་འདི་ལྟས་ངན་ཨིན་ཟེར་ད་ཨ་ནི་སྦེ་སླབ་ནི་ཡོད་ཟེར་མས། ད་དེ་འབད་ནི་འདི་གིས་ད་ཡར་གོང་ལུ་བཞུགས་མི་གི་དཔོན་གོང་ལུ་བཞུགས་མི་གི་བླམ་ཏེ་དགེ་ཤོས་ད་ཨ་ནི་འདི་ཚུ་ལུ་ཏེ་ཞུ་དགོཔ་མེད་ཟེར་སླབ་མས། རང་རང་སོ་སོ་གི་ཐོབ་ཐང་དང་ཏེ་རང་རང་སོ་སོ་གི་ཏེ་དེ་སྦེ་ར་ཨིན་ཟེར་མས། ག་གིས་ར་མཁྱེན་ཟེར་མས། ད་དཔེ་འབད་བ་ཅིན་དེ་ལས་ཏེ་དུང་དཀར་འདི་ཁོ་རའི་གི་རང་བཞིན་འདི་ར་དཀརཔོ་འབད་ནི་འདི་གིས་དུང་དཀར་འདི་དཀརཔོ་བཟོ་མི་དགོ་ཟེར་མས། ཨིན་རུང་ར་དེ་ནང་ལུ་འཛོམས་མི་གི་དཔོན་གསརཔ་དེ་ལས་ཏེ་བློན་པོ་གསརཔ་དཔའ་རྟུལ་གསརཔ་ཐོབ་ཐང་གསརཔ་འདི་ཚུ་གིས་ཏེ་ད་ནངས་པ་བཟུམ་ཅིག་འབད་བ་ཅིན་ན་གཞོན་ཟེར་སླབ་དོ་བཟུམ་སྦེ་ཨ་ནི་འདི་ཚུ་གིས་མི་ཤེས་པས་ཟེར་མས། མགུ་བ་སྤུ་མཐོ་བཟུམ་སྦེ་ཏེ་འགྲང་འདྲ་སྦེ་ཨ་ནི་སྦེ་གལ་ཆེ་རུང་ར་དེ་ལས་ཏེ་ད་ཨ་ནི་སྦེ་འབད་ནི་ཉེན་ཁ་འདུག་ཟེར་སླབ་མས། ད་དེ་འབད་ནི་འདི་གིས་ད་དེ་ཚུ་གི་དོན་དག་ལུ་སྦེ་ཏེ་ད་རིས་འདི་ནང་འཛོམས་མི་ཚུ་ག་ར་ཏེ་གྱལ་གྱི་སྐོར་ལས་ཏེ་ང་གིས་ཞུ་མི་འདི་ལུ་ཚར་གཅིག་ཚུར་གསན་གནང་ཟེར་ཨིན་པས་ལགས། ད་ད་རིས་གྱལ་མགུ་གྱལ་མགུ་ལུ་གསེར་ཁྲི་རྐྱབ་བཞག་ཡི་ཟེར་མས། ད་ཨ་ནི་ནང་ལུ་ག་བཞུགས་ནི་སྨོ་ཟེར་བ་ཅིན་ འདྲེན་པའི་གི་བླ་མ་ཏེ་གྲུབ་ཆེན་ཐང་སྟོང་རྒྱལ་པོ་འདི་ཏེ་བཞུགས་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་གི་ནང་ན་འབད་རུང་ད་དེ་འབདཝ་ད་ལུ་ཞུ་མི་འདི་ང་བླམ་ཆོསཔ་ཅིག་འབད་སྦེ་ཏེ་ངོ་ཚ་སི་སི་ཅིག་ཨིན་པས་ལགས། རོགས་ཏེ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་སྦེ་གལ་ཆེཝ་ད་ར་བླམ་ཆོསཔ་འདི་ཚུ་གྱེན་རྒྱུག་ལས་མར་འབད་ད་ད་རེས་ནངས་པ་དེ་ལས་ཏེ་མི་ནགཔ་འདི་ཚུ་ལྟག་ལས་མར་འབདཝ་ད་ལུ་བླམ་ཆོསཔ་ལུ་ཏེ་ཁྱད་མིན་འདུག་ལགས། དེ་འབདཝ་ད་ལུ་ཆོས་ལྡན་གྱི་རྒྱལ་ཁབ་གཞན་ཁ་གི་མི་འདི་ཚུ་གིས་མཐོངམ་ད་གནམ་མེད་ས་མེད་མཛེས་ཏོག་ཏོ་མིན་འདུག་ལགས། འཇའ་ཆི་ཆི་ཅིག་མི་མཐོང་མས། དེ་གི་རྟགས་དང་རྟེན་འབྲེལ་ཨིན་པས་ལགས། ད་དེ་ནང་ན་གི་དབང་ཚད་འདི་ག་ལུ་ཡོད་རུང་ཡོད། ཐག་འདི་ག་རུ་བཅད་རུང་བཅད། དེ་འབདཝ་ད་ལུ་ཏེ་གལ་ཆེ་བའི་གི་བཅད་ཐངས་དང་ཨ་ནེམ་ཅིག་འདི་ཨ་ཙི་ཙི་མ་འཛོལ་ཅིག་སྦེ་ཏེ་འབདཝ་བཟུམ་ཅིག་འབད་བ་ཅིན་ཏེ་ལེགས་ཤོམ་སྦེ་ར་མཐོང་མི་ཨིན་ཟེར་ད་ཨ་ནི་སྦེ་མནོཝ་ཨིན་པས་ལགས། ཆོས་ཀྱི་ཁ་ཐུག་ལས་འབད་རུང་དེ་སྦེ་ཨིན་པས། འཇིག་རྟེན་གྱི་ཁ་ཐུག་ལས་འབད་རུང་དེ་ར་དྲག་དོ་བཟུམ་ཅིག་འདུག་ལགས། དེ་གིས་རང་རང་སོ་སོ་གི་གོ་ས་འདི་མར་འབོ་ཡང་མི་འོང་། དབང་ཚད་འདི་ཆུང་ཀུ་ཡང་མི་འོང་སྨོ་ལགས། ཏེ་ཨ་ནི་རྟགས་དང་རྟེན་འབྲེལ་ཨིན་པས་པ་ལགས། རྟགས་དང་རྟེན་འབྲེལ། ང་བཅས་ར་ག་ཅི་ར་ང་མཐོ་དྲགས་སྦེ་སྡོད་དགོ་པ་ཅིན་དེ་ལས་ཏེ་མཐོ་ས་ག་ཅི་ར་འཛེགས་པའི་སྒང་ལས་དམའ་ས་འདི་བུད་ང་ལས་ཤུགས་ར་བུད་མས་པ་ལགས། ཨ་ནི་ག་ཅི་ར་ང་གིས་འདི་ཆེ་ང་ལྟག་ལས་ཨིན་ང་ལྟག་ལས་ཨིན་ཟེར་ང་མཐོ་ང་མཐོ་ཟེར་སྡོདཔ་ད་ར་ད་ཨ་ནི་གིས་མར་བུད་ད་ལུ་ཕྱག་དེ་ཧེམ་ད་བུད་མས་པ། ཨ་ནི་འདི་ཚུ་ལས་ཏེ་སྔོན་གྱི་དུས་ལས་ར་དཀའ་ངལ་ཡོད་དོ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་གྲུབ་ཆེན་འདྲེན་པའི་གི་བླ་མ་འདི་ད་ཨ་ནི་ཁྱོད་བཞུགས་ཟེར་སླབ་མས། ད་རེས་འདི་ནང་ད་དེ་གི་ཁ་ཐུག་ལུ་གཡས་ཀྱི་ཁ་ཐུག་ལུ་དེ་ལས་འདི་དངུལ་གྱི་ཁྲི་ཅིག་ཡོད་ཟེར་མས། ཨ་ནི་ནང་ལུ་དེ་ལས་ཏེ་ད་ད་རེས་སྤྱི་དཔོན་རོང་ཚ་ཁྲ་རྒན་དེ་ཁྱོད་བཞུགས་ཟེར་སླབ་མས། ད་དེ་ལས་ནང་ལས་གཡོན་གྱི་ཁ་ཐུག་ལུ་ཏེ་དུང་གི་ཁྲི་ཅིག་ཡོད་ཟེར་མས། དུང་ཁྲི་ཅིག། ད་ཨ་ནི་ཁ་ལུ་མི་ཆེན་གྱི་ལྷུན་གྲུབ་ཁྱོད་བཞུགས་ནི་ཟེར་སླབ་མས། ད་དེ་ལས་ནཱ་ལས་མར་ད་དེ་སྦེ་དེ་ལས་འདི་གདོང་གྲལ་ཟེར་སྦུག་གྲལ་ལས་མར་སྦེ་འབདཝ་ད་ལུ་ཙན་དན་གྱི་ཁྲི་ཡོད་ཟེར་མས། ཨ་ནི་ནང་ལུ་དེ་ལས་ཏེ་རྒྱ་དཔོན་གསེར་གྱི་ཨར་སྒམ་ཟེར་ཅིག་འདུག། ཁྱོད་བཞུགས་ཟེར་སླབ་མས། དེ་ལས་ནཱ་ལས་མར་གདན་རི་མོ་དེ་ལས་ཏེ་ད་སྟག་གི་གདན་ད་ཨ་ནི་བཟུམ་སྦེ་ཏེ་གསེར་གདན་ཟེར་ཐོབ་མི་གི་ཨ་ནི་ཁ་ལས་མར་དང་པོ་ར་དེ་ལས་ཏེ་སྟག་གི་རི་མོ་ཅན་གྱི་གདན་སྟག་གདན་གྱི་བོད་གདན་གྱི་ཁ་ལུ་སྟག་རོང་གི་དཔོན་གཟི་འཕེན་ཟེར་ཨ་ནི་གི་དེ་ཁར་ཨ་ཁུ་ཁྲོ་ཐུང་འདི་ཚུ་དབང་ཚད་དེ་སྦེ་གནམ་མེད་ས་མེད་ཅིག་ར་མིན་འདུག། ཨིན་རུང་ར་ཁྲོ་ཐུང་འདི་ཚུ་ཏེ་མར་འོག་ལས་ལེགས་ཤོམ་ཐོན་ཏེ་ད་ཁྲོ་ཐུང་གི་ལོ་རྒྱུས་འདི་ཚུ་སྟག་རོང་གི་དཔོན་གཟི་འཕེན་ཁྱོད་བཞུགས་ཟེར་མས། ཏེ་དེ་ལས་དེ་གི་ཁ་ལུ་གཟི་གི་གདན་ཨ་ནི་གི་ཁ་ལུ་དེ་ལས་ཨ་ཁུ་ཁྲོ་ཐུང་ད་ཨ་ནི་ཁྱོད་བཞུགས་ཟེར་སླབ་མས། ད་དེ་ལས་ནཱ་ལས་མར་ལུ་དེ་ལས་ཏེ་གདན་དེ་ལས་ཏེ་སོ་སོ་སྦེ་འདུག་ཐོབ་ཐང་། ད་ཨ་ནི་ཁ་ལུ་ཏེ་འབོལ་གདན་ར་ཨིན་པས། དེ་ལས་ཏེ་སྟོང་དཔོན་ཤྲཱི་རྩེ་ཤེས་མཆོག་ཟེར་འདུག། ཨ་ནི་བཞུགས་ཟེར་མས། དེ་ལས་གཡས་ཀྱི་ཁ་ཐུག་ལས་མར་ལུ་དེ་ལས་དེ་གི་རྒྱབ་ཁར་གཡས་ཀྱི་ཁ་ཐུག་ལས་མར་ལུ་ཏེ་གོ་ལ་གི་གདན་སྦེ་ཡོད་དོ་མས། དང་ཕུ་གི་སྐམ་ཐག་གི་གདན་ཟེར། ཨ་ནི་ཁ་ལས་མར་རྩེ་ཡོད་མི་འདི་ཚུ་ཁ་ལས་མར་ལུ་ཡར་སྡེ་སྐྱེས་མཆོག་ཐར་པ་ཟེར་མི་འདི་ཨ་ནི་ཁྱོད་བཞུགས་ཟེར། གྱལ་མགུ་ལུ། ད་དེ་ལས་གཡོན་གྱི་ཁ་ཐུག་ལས་མར་ལུ་ད་དེ་ལས་ད་ཨ་ནི་བཟུམ་གྱི་གྱལ་ཡོད་དོ་མས། དེ་ཁ་ལས་མར་ཡང་ད་དེ་ལས་ཨ་ནུ་ཆིམ་ལིང་ཟེར་བློན་པོ་ཅིག་འདུག། ཁྱོད་བཞུགས་ཟེར་སླབ་མས། ད་དེ་ལས་ཏེ་ཡར་ནཱ་མར་གྱལ་མགུ་ལས་མར་བཅད་པའི་གི་ད་ཨ་ནི་ནང་ལས་མར་ལུ་གཡུ་བ་མགོན་པོ་སྟོང་ཐུབ་ཟེར། གཡས་ཀྱི་ཁ་ཐུག་ལས། གཡོན་གྱི་ཁ་ཐུག་ལས་གུང་གི་ཨ་ནི་ཁ་ལུ་དེ་ལས་ཏེ་གདོང་བཙན་དར་འཕེན་ཨ་རྒྱལ་ཟེར་ཅིག་འདུག། ཨ་ནི་ཁྱོད་བཞུགས་ཟེར་སླབ་མས། ད་དེ་ལས་ཏེ་ནཱ་ལས་མར་ད་དེ་ལས་སྦེ་དེ་ལས་ཏེ་ཕོ་གཞོནམ་འདི་ཚུ་གི་གྱལ་འདི་ཚུ་རིམ་པ་བཞིན་དུ་བཅད་པའི་སྐབས་སུ་ལུ་གཡས་གྲལ་གྱི་གོང་ལུ་དེ་ལས་ཏེ་དཔའ་སེར་ལྷ་ཞལ་དཀར་པོ་ཟེར་མི་ཅིག་འདུག། ཨ་ནི་ཁྱོད་བཞུགས་ཟེར་མས། ད་དེ་ལས་གཡོན་གྱི་ཁ་ཐུག་ལས་མར་ལུ་དེ་ལས་ཏེ་གསེར་པའི་དཔོན་ཆུང་ཉི་འབུམ་ཟེར་ཏེ་ཧོར་དང་གླིང་དམག་རྐྱབ་ད་ལུ་དཔོན་ཉི་འབུམ་ཉི་འབུམ་ཟེར་མི་ཅིག་ག་ཅི་ར་ཐོན་ཏེ་འདུག་པ་སྨོ་ལགས། ཨ་ནི་ཁྱོད་བཞུགས་ཟེར་སླབ་མས། ཏེ་ཉི་འབུམ་འདི་གེ་སར་རྒྱལ་པོ་འདི་ཁོ་རྒྱལ་པོའི་སྨོ་ཤིག་ལགས། ཁོ་གེ་སར་རྒྱལ་པོ་མ་འཁྲུངས་ལས་ར་ཁོ་འདུག་ལགས། ད་དེ་ལས་ཏེ་དགའ་འབྲུག་བཙན་ཆ་ཨ་ནི་གི་གྱལ་མགུ་ནང་ལུ་དགའ་བདེ་ཆོས་སྐྱོང་བེར་ནག་ཟེར། ད་ཨ་ནི་དགའ་བདེ་ཆོས་སྐྱོང་བེར་ནག་འདི་གེ་སར་མ་འཁྲུངས་ལས་ར་འདུག་ལགས། གེ་སར་མ་འཁྲུངས་པའི་གི་གོང་ལས་ར་ད་ཨ་ནི་ཁོ་ཡང་དེ་ལས་ཏེ་འདུག། དེ་ལས་དེ་གི་ཤུལ་ལས་མར་ལྕང་ལོ་སྟོན་པ་རྒྱལ་མཚན། ད་དེ་ལས་ཏེ་དེ་གི་ནང་ལས་མར་རིམ་པ་བཞིན་དུ་དེ་ལས་ཏེ་དོ་རུང་ཡར་གྱལ་གྱི་གྱལ་མགུ་ཅིག་ཁ་ལུ་དེ་ལས་ཏེ་བློན་ཆུང་ཚ་ཞང་ལྡན་མ་རྒྱང་གྲགས་ཟེར། ད་ཨ་ནི་གླིང་གི་ལོག་ཤུལ་མ་གླིང་གི་བཀའ་བློན་ཨིན་སྨོ་ཤིག་ལགས། གླིང་གི་དཔའ་བརྟུལ་གླིང་གི་བློན་ཆེན་ཨིན། ཏེ་ཁོ་ཡང་ལུང་བསྟན་ནང་ར་འདུག་པ་ཏེ་སྨོ་ཤིག་ལགས། ལུང་བསྟན་ནང་ར་འདུག། ཨ་ནི་ལུང་བསྟན་གྱིས་ཟིན་པའི་གི་དེ་ཁར་ཁོ་ཡང་དགུང་ལོ་ཆུང་ཀུ་ཅིག་སྦེ་བཞུགས་དོ་ཨིན་དོ་མས། ལྡན་མ་རྒྱང་གྲགས་འདི། ད་ཁོང་གི་རིགས་ལས་ར་མར་ར་ཁོང་ཆ་ཁྱབ་འདི་རུ་དཔོན་གྱི་རིགས་ཨིན་དོ་མས། ད་ཨ་ནི་འབད་ནི་འདི་གིས་དེ་ལས་ཏེ་ཁོ་ཡང་གྱལ་མགུ་ལུ་ཨིན་རུང་ད་ལྟོ་ཁོ་ཧོར་དང་གླིང་དམག་རྐྱབ་དོ་བཟུམ་གྱི་དེ་ལས་ཏེ་གོ་གནས་ཁར་ཡང་མ་ལྷོད་པས། དེ་ལས་ཏེ་ད་བསྟུན་ཏེ་འབད་གི་དེ་ལས་ཏེ་དབང་ཚད་དང་དུས་ཚོད་དེ་ཅིག་མིན་འདུག། ཨིན་རུང་ར་དེ་ཁ་ལས་ར་ཁོ་ཨ་ནི་གླིང་ལུ་ཡང་དེ་ལས་སྤྱི་ལ་དབང་ཡི་གི་ རྒྱལཔོ་ཕུད་རྡོག་གཅིག་སྦེ་མེད་ས་ཅི་རུང་ར་རང་རང་སོ་སོ་གི་སྡེ་ཚན་རང་རང་སོ་སོ་གི་སྡེ་ཚན་དེ་ནང་ལུ་རང་རང་སོ་སོ་གི་དཔོན་དང་ཨ་ནི་འདུག་པ་སྨོ་ལགས། ཨ་ནི་ནང་གི་ཏེ་དེ་ག་ལས་ར་དཔོན་གྱི་གྲངས་སུ་ཨིན་པས། ད་ཨ་ནི་འདན་མ་བྱང་ཁྲ་དེ་གེ་སར་རྒྱལ་པོ་འདི་ད་རྒྱ་ཚ་ཞལ་དཀར་འདི་ཁོང་རྒྱལ་དོ་བཟུམ་སྦེ་ཨིན་མས་སྨོ་ཤིག་ལགས། ཁོང་འཁྲུངས་ར་མ་འཁྲུངས་ཏེ་ཁོང་ཆ་ཁྱབ་འདུག། ཨ་ནི་བཞུགས་ཟེར། ད་དེ་ལས་ཏེ་དཀར་ནག་སྟོང་འཁོར་ཚོགས་གྲལ་ཟེར་མི་འདི་གོང་ལས་མར་ལུ་བེ་དཀར་ཐར་པ་རྒྱལ་མཚན་ཟེར་མི་འདི་བཞུགས་ཟེར། ད་ཨ་ནེམ་ཅིག་གིས་གལ་ཏེ་བཅད་ཐག་ཞིནམ་ལས་ད་ཨ་ནི་མར་ད་དཔའ་བརྟུལ་དང་དེ་ལས་ཏེ་ཆ་ཁྱབ་འདི་དེ་ལས་ཏེ་དཔའ་བརྟུལ་དེ་ལས་ཏེ་ཁྲི་དཔོན་ལོ་སྟོང་དཔོན་ལོ་བརྒྱ་དཔོན་ལོ་བཅུ་དཔོན་ལོ་ཟེར་དཔོན་ཨ་ནི་སྦེ་ཡོད་དོ་མས། ད་ཨ་ནི་འདི་ཚུ་ཡང་ད་གོ་ས་འདྲན་འདྲ་ཨིན་པས། གོ་ས་འདྲན་འདྲ་ཨིན་ཟེར་ཅི་རུང་ར་ད་འདི་ལུ་ལོ་ཡི་རྒས་གཞོན་བལྟ་ཞིནམ་ལས་ལོ་ག་རྒས་གྲབས་ག་རྒས་དེ་ལས་ཏེ་རང་རང་སོ་སོ་གི་དེ་ལས་ཏེ་རྒན་གཞོན་གྱི་དེ་ལས་ཏེ་རྣམ་གཞག་འདི་ཚུ་ཕྱེ་ཞིནམ་ལས་ད་ཨ་ནི་སྦེ་རིམ་པ་བཞིན་དུ་གྱལ་ཨ་ནི་སྦེ་བཅད་དེ་གི་སྦེ་ད་ཏེ་རྒས་ཤོས་ཆ་ཁྱབ་གྱལ་མགུ་བཞུགས། དེ་ལས་གཞོན་ཤོས་ཆ་ཁྱབ་ཀྱིས་དེ་ལས་ཏེ་གནམ་མེད་ས་མེད་ང་གིས་བཙོང་ལྟཝ་བཙོང་ལྟོཝ་བཙོང་སྦེ་མ་འབད་བར་གཞོན་ཤོས་འདི་ཚུ་གིས་སེམས་ཉམ་ཆུང་གི་ཐོག་ལས་སྦེ་སེམས་ཆུང་གི་ཐོག་ལས་སྦེ་རྒན་ཤོས་འདི་ཚུ་གི་འོག་ལས་མར་སྦེ་ད་ཨ་ནི་སྦེ་དེ་ལས་ཏེ་གྱལ་བཅད་ཟེར། ད་ཨ་ནི་སྦེ་རིམ་པ་བཞིན་དུ་གྱལ་བཅད། དེ་ལས་གྱལ་བཅད་པའི་གི་བཅད་ཐངས་ཅིག་ལས་ར་ད་ཨ་ནི་སྦེ་འབད་བ་ཅིན་ཏེ་བྱ་སྤུ་ནོན་རྟ་སྤུ་ལོ་གི་སྒྲིག་སྦེ་མེན་པར་བྱ་སྤུ་ནོན་གྱི་སྒྲིག་སྦེ་དེ་ལས་ཏེ་རྒན་གཞོན་ཧ་གོ་ཚུགསཔ་གོང་འོག་ཧ་གོ་ཚུགསཔ་ད་ཨ་ནི་སྦེ་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་སླབ་མས། དེ་ལས་ཏེ་རྒྱལ་པོའི་ཕྱག་རྗེས་ཀྱི་གཞོན་བསོད་ནམས་དར་ཟེར་མི་གི་དཔེ་ཨ་ནི་སྦེ་ཨིན་ཟེར་མས། དེ་བཟུམ་སྦེ་ཏེ་ཁྲིམས་བཟུམ་ཅིག་འབད་ཟེར་ཅི་རུང་ར་ད་ཨ་ནི་དང་ཡང་མཐུན་ཏོག་ཏོ་ཨིན། དེ་འབད་ནི་འདི་གིས་ད་རིས་ག་ར་ཐུགས་ལྷོད་ཏོག་ཏོ་སྦེ་ད་ཨ་ནི་སྦེ་བཞུགས་ཤིག་ཟེར་སླབ་མས་ལགས། ད་ཨ་ནི་ནང་ལུ་བསྡུ་ཚར་བའི་གི་ནང་ན་ལུ་ད་སྒྲིག་དང་འགལ་ནི་མི་འོང་སྨ་རེ་ཟེར། ཁྲིམས་དང་འགལ་ནི་མི་འོང་ཟེར། ད་འདི་ནང་ལུ་སྒྲིག་ཡོད་ཟེར། ཁྲིམས་ཡོད་ཟེར། ད་ཁྱོད་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་དེ་ལས་ཏེ་བཅའ་བཞག་མི་གི་དེ་ལས་འགལ་བ་ཅིན་མི་བཏུབ། དེ་ནང་ལུ་བླ་མའི་གི་ཆོས་ཁྲིམས་ཟེར་ཡོད་ཟེར། ད་སྒྲིག་ཁྲིམས་དང་འགལ་བ་ཅིན་དེ་མི་བཏུབ། དཔོན་གྱི་རྒྱལ་ཁྲིམས་ཟེར། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་དོ་བཟུམ་སྦེ་རྒྱལ་ཁྲིམས་གསེར་གྱི་གཉའ་ཤིང་ཆོས་ཁྲིམས་དར་གྱི་མདུད་ཕུད་ཟེར་སླབ་དོ་བཟུམ་སྦེ་ཨིན་པས། ཨ་ནི་འདི་ཚུ་ཡོད་སྨ་རེ། དེ་དང་འགལ་ནི་མི་འོང་ཟེར། ད་དེ་སྦེ་སླབ་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་གི་སྐབས་ལུ་གླིང་སྤྱི་ལ་དབང་བའི་གི་རྒྱལཔོ་ཟེར་མི་ཅིག་མིན་འདུག་པ་ཏེ་སྨོ་ཤིག་ལགས། གླིང་སྤྱི་ལུ་དབང་བའི་གི་རྒྱལཔོ་མིན་འདུག། གླིང་སྤྱི་བཏང་གི་དབང་བའི་གི་བློན་པོ་མིན་འདུག། གླིང་སྤྱི་བཏང་ལུ་དབང་བའི་གི་དེ་ལས་ཏེ་དམག་དཔོན་དཔའ་བརྟུལ་ཟེར་སླབ་མི་ཨ་ནི་མིན་འདུག། ད་ཨ་ནི་འབད་ནི་འདི་གིས་རང་རང་སོ་སོ་གི་ས་གོ་ནང་ལུ་རང་རང་སོ་སོ་རྒྱལཔོ་སྦེ་རང་རང་སོ་སོ་གི་ས་གོ་ནང་ལུ་རང་རང་སོ་སོ་བློན་པོ་སྦེ་ད་ཨ་ནི་སྦེ་སྡོད་པའི་ངང་ལས་གྱལ་བཅདཔ་ད་ལུ་ཏེ་གཅིག་གིས་གཅིག་གི་ལྟག་ལས་ཁ་ཐུག་རྐྱབ། དེ་ལས་ཏེ་ཐུགས་མ་མཐུནམ་བཟོ། ཐུགས་མ་མཐུན་པའི་ངང་ལས་འགྱོ་དགོ། དེ་བཞིན་སྦེ་ཐོན་མ་ཐོན་ནི་ཉེན་ཁ་ཡོད་ནི་འདི་གིས་ད་ཨ་ནི་དམིགས་བསལ་སྦེ་སྒྲིག་དགོ་མས། ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་དེ་གི་དཀའ་ངལ་མེད་པ་སྨོ་ཤིག་ལགས། རྒྱལ་ཁབ་སྤྱི་ལ་དབང་བའི་གི་དཔོན་ཡོད། དང་ཕུ་དང་ཕུ་བཟུམ་ཅིག་འབད་བ་ཅིན་མིན་འདུག་སྟེ། ཏེ་ཞབས་དྲུང་རིན་པོ་ཆེ་བྱོན་མ་ངང་ལས་འགོ་བཙུགས་པའི་ངང་ལས་ད་མ་ར་ཞབས་དྲུང་དེ་ལས་ཏེ་ཁོ་རའི་གི་ཡུལ་ཕྱོགས་ཁ་ལས་དབང་ཚད་མར་གནང་མི་ཤོང། དེ་ལས་ཏེ་ཆོས་ཀྱི་ཁ་ཐུག་ལས་སྐྱབས་རྗེ་རྗེ་མཁན་ཟེར། སྲིད་ཀྱི་ཁ་ཐུག་ལས་སྡེ་སྲིད་ཟེར། ད་དེ་ལས་ནཱ་ལས་མར་ཏེ་སྲིད་ཀྱི་ཁ་ཐུག་ལས་སྡེ་སྲིད་ཀྱི་འོག་ལས་མར་ལུ་དེ་ལས་ཏེ་ཕྱོགས་ཀྱི་སྤྱི་བླ་རྣམ་གསུམ་ཟེར། དེ་ལས་རིམ་པ་བཞིན་དུ་ལས་སྦེ་རྫོང་དཔོན་ཨིན་ལོ་མགྲོན་གཉེར་ཨིན་ལོ་ག་ཅི་ཨིན་ལོ་ཟེར་རང་རང་སོ་སོ་ཨ་ནི་སྦེ་འགྱོ། ད་ཆོས་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་སྐྱབས་རྗེ་རྗེ་མཁན་འགྱོ། རྗེ་མཁན་ཡོད་ལས་མར་དེ་ཁར་འབད་བ་ཅིན་སློབ་དཔོན་ལྷན་རྒྱས་བཞི་ཟེར་ཨིན་པས། ད་དེ་གི་འོག་ལས་དེ་ལས་ཏེ་ལྷན་རྒྱས་འོགམ་རྩེ་མ་ཆེ་ཟེར། ད་དེ་ལས་ནཱ་ལས་མར་རིམ་པ་བཞིན་དུ་དེ་ལས་ཏེ་གནས་བརྟན་ཟེར། ད་རེས་ནངས་པ་བཟུམ་ཅིག་འབད་བ་ཅིན་དེ་ལས་ཏེ་དབུ་འཛིན་ལོ་ག་ཅི་ལོ་ཟེར་ཏིག་ཏིག་ཨ་ནི་སྦེ་འབད་ངང་ལས་ལྟག་ལུ་ག་བཞུགས་ནི་ཨིན་ན་འོག་ལུ་ག་བཞུགས་ནི་ཨིན་ན་ཏིག་ཏིག་ཤེས་སྨོ་ལགས། ལྷག་པར་དུ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་འདི་དབུ་བརྙེས་པའི་ངང་ལས་ད་ཆོས་སྲིད་གཉིས་ཀྱི་དབུ་བླ་གོངམ་མངའ་བདག་རིན་པོ་ཆེ་ཟེར་ད་ཨ་ནི་སྦེ་འགྱོ་བའི་ངང་ལས་དེ་ལས་ཏེ་མི་རྗེ་བློན་ཆེན་ཟེར། དེ་ལས་བློན་པོ་ལྷན་རྒྱས་ཟེར་ཨ་ནི་སྦེ་རིམ་པ་བཞིན་དུ་འགྱོ་བའི་ངང་ལས་གྱལ་ཁ་ལྟག་ལུ་ག་སྡོད་ནི་འོག་ལུ་ག་སྡོད་ནི་ཨིན་ན་ང་བཅས་སྟབས་མ་བདེཝ་མིན་འདུག་པ། ད་ལྟོ་ཨ་ནཱ་ལུ་འབད་དགོ་མི་འདི་ཅིག་ཨ་ནི་དེ་ལས་རྒྱལ་ཁབ་སྤྱི་ལུ་ཁྱབ་པའི་གི་དཔོན་ཟེར་མི་རྒྱལ་ཁབ་སྤྱི་ལུ་ཁྱབ་པའི་གི་བློན་པོ་ཟེར་མི་འབད་ངང་ལས་དེ་ལས་ཏེ་རང་རང་སོ་སོ་གི་དེ་ལས་ཏེ་གཅིག་གིས་གཅིག་བ་མཐོ་སྦེ་གཅིག་བ་གཅིག་བརྟེན་འབདཝ་སྦེ་འབད་ནི་འདི་གིས་ཨིན་པས་ལགས། ད་ཨ་ནི་སྦེ་ཡོད་ཟེར་ཏེ་ཁོ་གིས་སླབ་ད་ལུ་ད་དེ་ལས་ཏེ་དེ་ནང་བཞུགས་མི་ཆ་ཁྱབ་ཀྱིས་ཏེ་རང་རང་སོ་སོ་གི་ཐོབ་ཐང་ཁོ་གི་ཞལ་བཀོད་དང་འཁྲིལ་ཏེ་གིས་སྦེ་རང་རང་སོ་སོ་གི་ས་གོ་ནང་ལུ་ཏེ་དགའ་ཏོག་ཏོ་ལྷོད་ཏོག་ཏོ་སྦེ་ཏེ་ད་ཨ་ནི་སྦེ་བཞུགས་ཅི་ཟེར་མས། ད་བཞུགས་ཚརཝ་ཅིག་དེ་ལས་འབདན་ཏེ་ནཱ་ལས་མར་དེ་ལས་ཏེ་གསོལ་ཇ་དྲང་མི་ཆབ་ཆུ་དྲང་མི་དེ་ལས་བཞེས་ནི་བཅའ་ནི་ དྲང་མི་འདི་ཚུ་ཏེ་གྱལ་ཁ་ལས་གཅིག་ཡར་ཐོན་ཅིག་གཅིག་མར་འཛུལ་གཅིག་མར་འཛུལ་ཅིག་གཅིག་ཡར་ཐོན་སྦེ་ཧ་རེ་ཧུ་རེ་བཏང་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་དྲང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ག་ར་འབད་བཞེས་ནི་བཅའ་ནི་བཞེས་དྲང་ནི་བཅའ་ནི་དྲང་། ད་ཨ་ནི་སྦེ་འབད་ཚརཝ་ཅིག་ད་ཨ་ཁུ་སྤྱི་དཔོན་འདི་གིས་ད་དེ་ལས་ཏེ་གྱལ་གྱི་སྦུག་ལས་དེ་ལས་ཏེ་ཡར་བཞེངས་མི་ཤོང་ཡ་ཟེར། ད་ཉིནམ་ད་རིས་གནམ་ལོ་རྒྱུ་སྐར་བཟང་པོའི་གི་རྟེན་འབྲེལ་འགྲིག་ཟེར། ས་ལོ་དུས་བཞི་བཟང་ཡི་གི་དེ་ལས་ཏེ་རྒྱལ་མོ་གི་ཁོད་སྙོམས་ཟེར་ས་གཞི་ལུ་དེ་ལས་ཏེ་རྟེན་འབྲེལ་འགྲིག། བར་ན་ཀོ་ལུ་ད་རིས་འདི་ནང་ཚོགས་པའི་གི་རྒྱལ་བློན་འབངས་གསུམ་ག་ར་བདེ་བ་དང་སྐྱིད་པའི་གི་བཀྲ་ཤིས་པའི་གི་རྟེན་འབྲེལ་གྱི་ཉིནམ་ཚོགས་དྲུག་གླིང་གི་ལྷ་སྡེ་དཀར་པོའི་གི་དེ་ལས་ཏེ་འདུ་ར་ཟེར་བ་ཅིན་ང་བཅས་འབད་བ་ཅིན་ཚོགས་ཁང་དེ་ནང་ཨ་ནི་ཞལ་འཛོམས་ཏེ་རྐྱབ་པའི་གི་དུས་ཚོད་འདི་ནང་ལུ་ཨིན་ཟེར། ད་འདི་ནང་ལུ་བྱིན་རླབས་ཅན་གྱི་བླ་མ་དེ་ལས་ཏེ་དེ་ལས་དབང་ཐང་ཅན་གྱི་དཔོན་བསོད་ནམས་ཅན་གྱི་ཕྱུགཔོ་དེ་ལས་འདི་དང་བསྟུན་ཏེ་སྦེ་གི་སྦེ་བསོད་ནམས་ཡར་རྒྱས་ཀྱི་དེ་ལས་ཏེ་ཕོ་གཞོན་མོ་གཞོན་ད་ཡང་འདི་ཚུ་ག་ར་ད་འདི་གི་ནང་དོན་ཉིད་ལས་ད་རིས་འདི་ནང་ཁོང་ནང་གི་གོ་ས་དེ་ལས་ཏེ་ཆུང་ཤོས་འདི་ར་བཅུ་དཔོན་འདི་ཚུ་ཨིན་དོ་མས། ཨ་ནི་ཡན་ཆད་ཏེ་ག་ར་ད་རིས་འདི་ནང་དེ་ལས་ཏེ་འཛོམས་མི་འདི་ལུ་དེ་ལས་དོན་དག་སྦོམ་དེ་ལས་ཏེ་གལ་ཆེན་གྱི་གསུང་གྲོས་གནང་ནི་དེ་ལས་ཀྱི་དོན་དག་ལུ་ཨིན་ཟེར། ད་ཨ་ནི་གི་སྐབས་ལུ་ཏེ་ང་བཅས་ཀྱིས་ཏེ་གསུང་གྲོས་བློ་ག་ཅི་དང་ག་ཅི་གི་སྐབས་སུ་བཟུམ་ཅིག་འབད་ཟེར་ཅི་རུང་བསྟུན་གྲོས་རྐྱབ་བཀའ་གྲོས་འདི་ཚུ་གནང་མི་གི་སྐབས་སུ་ལུ་མནོ་བསམ་གཏིང་ཆེ་བ་རྒྱ་མཚོ་བཟུམ་སྦེ་དེ་ལས་ཏེ་ཡངས་པ་ནམ་མཁའ་བཟུམ་སྦེ་དེ་ལས་ཏེ་དཔངས་མཐོ་བ་རི་བཟུམ་སྦེ་དེ་ལས་ཏེ་བརྟན་ཏོག་ཏོ་ས་གཞི་བཟུམ་སྦེ་མནོ་བསམ་ཨ་ནི་ཚུ་གི་ཐོག་ལས་སྦེ་དེ་ལས་ཏེ་མནོ་བསམ་བཏང་ཞིན་ན་སྦེ་ཏེ་གསུང་གྲོས་འདི་གནང་དགོ་སྨ་རེ་ཟེར། ཐུགས་བསམ་ཟབ་ཟབ་སྦེ་གཟིགས་ཞིན་ན་སྦེ་ཐུགས་བཞེད་མ་བཏུབ་བཏུབ་སྦེ་གནང་ཞིན་ན་སྦེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གི་སྦེ་བཅུད་བཏོན་དགོ་ཟེར། ད་དེ་ནང་ལུ་བླམ་ཡང་ཡོད་དཔོན་ཡང་ཡོད་ཟེར་སླབ་མས་ལགས། དེ་ལས་འབད་ནི་འདི་གིས་ད་བླམ་ཨིན་ཟེར་ཅི་རུང་ར་བླམ་གྱི་ལུང་བསྟན་ག་དེ་སྦེ་ཡོད་ག། དཔོན་ཨིན་ཟེར་བཟུམ་ཅིག་འབད་བ་ཅིན་དཔོན་གྱི་ཐུགས་ཀྱི་དགོངས་བཞེད་ག་ཅི་བཟུམ་ཅིག་སྦེ་ཡོད་ག། ད་དེ་ནང་ལུ་ད་བླམ་ཡང་མེད་དཔོན་ཡང་མེད་མི་གི་གཡུས་ཁ་གི་ད་ལྟོ་རྒྱལ་ཁབ་འདི་ནང་གི་མི་རྒས་ཤོས་དེ་ལས་མི་ཤེསཔ་མཐོངམ་གྲོས་དཔོན་ཨ་ནི་བཟུམ་ལེ་ཤ་ཡོད། ཨ་ནི་འདི་ཚུ་གི་བློ་གི་ཆ་བཞག་ག་དེ་སྦེ་ཨིན་ན། དེ་བཟུམ་སྦེ་ཏེ་ཤེས་རིག་བློ་རྣམ་པར་བཀྲ་ཡི་གི་རིག་པ་གསལ་ཡི་གི་སྟག་ཤར་གཞོནམ་ད་ཨ་ནི་བཟུམ་སྦེ་དེ་བཟུམ་སྦེ་ད་བློ་ཕོ་གསལ་ཡི་གི་སྨན་ཆུང་བུམོ་ད་ཨ་ནི་སྦེ་ཡོད་ཟེར་མས། ད་ཨ་ནི་རང་རང་སོ་སོ་གི་བླམ་གི་ཁ་ཐུག་ལས་བླམ་གི་ལུང་བསྟན། དཔོན་གྱི་ཁ་ཐུག་ལས་དཔོན་གྱི་དགོངས་བཞེད། དེ་ལས་དེ་བཟུམ་སྦེ་རྒན་ཤོས་ཀྱི་ཁ་ཐུག་ལས་རྒན་ཤོས་ཀྱི་ཆ་བཞག། གཞོན་མི་གི་ཁ་ཐུག་ལས་གཞོན་མི་གི་བློ་རིག། ཨ་ནི་འདི་ཚུ་གཅིག་བ་གཅིག་དྲག་གཅིག་བ་གཅིག་གསལཝ་སྦེ་གཅིག་བ་གཅིག་ཆ་བཞག་ཏོག་ཏོ་སྦེ་གཅིག་བ་གཅིག་ཁུངས་ཐུབ་ཏོག་ཏོ་སྦེ་གཅིག་བ་གཅིག་ཡིད་ཆེས་ཏོག་ཏོ་སྦེ་གཅིག་བ་གཅིག་ཕན་ཐོགས་ཏོག་ཏོ་སྦེ་ཨ་ནི་སེམས་ཁར་བཞག་ཞིན་ན་སྦེ་སླབ་ནི་མ་གཏོགས་གཅིག་ལུ་གཅིག་གིས་གཅིག་ལུ་ངན་མ་ར་མེད་ཀྱི་བློ། གཅིག་གིས་གཅིག་ལུ་ཟུར་ཟ་ཟ་བའི་གི་བློ། ཕན་ཐོགས་ག་ནི་མེད་པའི་གི་ཨ་ནི་བཟུམ་སྦེ་སླབ་ནི་མི་འོང་ཟེར། དེ་ལས་འདི་ར་མ་ཚད་མནོ་བསམ་ཡོད་ཟེར། བླམ་ལུ་འབད་ཟེར་ཅི་རུང་བླམ་གི་ལུང་བསྟན་ཡོད། དཔོན་ལུ་འབད་ཟེར་ཅི་རུང་དཔོན་གྱི་ཐུགས་བཞེད་ཡོད། ད་དེ་ལས་རྒན་ཤོས་ལུ་ཡོད་ཟེར་ཅི་རུང་རྒན་ཤོས་ཀྱི་བློ་གི་ཆ་འཇོག་གདེང་སྐབས་ཡོད། གཞོནམ་ལུ་ཡོད་ཟེར་གཞོནམ་གྱི་བློ་རིག་ཡོད་ཟེར་ཅི་རུང་ར་ཨ་ནི་འདི་ལུ་དེ་ལས་ཏེ་སེམས་བཟོ་སྟེ་གི་སྦེ་བསམ་པ་ངན་པ་བཏང་སྟེ་གི་སྦེ་ང་སླབ་ཤེས་ནི་རུང་ཁོང་ར་ག་དགོ་འབད་བཅུག་ཟེར་ཨ་ནི་བཟུམ་གྱི་མནོ་བསམ་འདི་བཏང་ནི་མི་འོང་ཟེར། ད་དེ་ལས་རྒྱལ་ཁབ་ལུ་ཕན་མི་གི་དམངས་ལུ་ཕན་མི་གི་བློ་འདི་སླབ་པ་ཅིན་ཨའོ་ངེ་གི་བློ་འདི་སླབ་པ་ཅིན་ཁོ་གི་སེམས་ཁ་ལུ་ཕོག་ནི་ཨིན་པས་ཟེར། ཁོ་གི་ངོ་སྲུང་འདི་འབད་ཞིན་ན་སྦེ་ད་རིས་བློ་འདི་སླབ་ཤོད་ད་ནི་ཟེར། ཨ་ནི་འདི་རྩ་དང་སྤུ་ལས་མི་དགོ་ཟེར་སླབ་མས། དམངས་ལུ་ཕན་མི་གི་བློ། སྤྱི་ཚོགས་ལུ་ཕན་མི་གི་བློ། རྒྱལ་ཁབ་ལུ་ཕན་མི་གི་བློ་ཨིན་པ་ཅིན་མི་གཅིག་གི་སེམས་ཁར་ཕོག་རུང་ཕོག་ཟེར་སླབ་མས། ཨ་ནི་གི་ངོ་འདི་བལྟ་སྟེ་གི་སྦེ་ཕར་ཕོག་བྱུང་ལོ་ཚུར་ཕོག་བྱུང་ལོ་ཟེར་མི་གི་ངོ་སྲུང་བལྟ་སྟེ་གི་སྦེ་བློ་མ་སླབ་པར་སྡོད་ནི་མི་འོང་། སླབ་རུང་མི་གི་ངོ་སྲུང་བལྟ་སྟེ་གི་སྦེ་སླབ་ནི་མི་འོང་སྨ་རེ་ཟེར། དེ་ལས་ཏེ་ཁ་ཕར་ཕྱེ་ཧེ་ད་ཚུར་ཕྱེ་སྟེ་གི་སྦེ་ཨ་ནི་བཟུམ་གྱི་མནོ་བསམ་བཏང་མནོ་བསམ་ངནམ་འདི་བཏང་ཞིན་ན་སྦེ་རྩ་ལས་སྤུ་ལས་ར་འབད་ནི་མི་འོང་ཟེར་དཔེ་ཅིག་བཞགཔ་ཨིན་པས་ལགས། དེ་ལས་ཏེ་རོགས་ཀྱིས་ཕར་ལས་ཕན་མི་གི་བློ་རང་གི་བློ་འདི་འཛོལ་འོང་རང་གི་ལཱ་འདི་འཛོལ་འོངམ་ད་ལུ་རོགས་ཕར་ལོགམ་འདི་གིས་བཤད་པ་རྐྱབ་སྟེ་གི་སྦེ་ཨ་ཁྱོད་ཀྱི་བློ་འདི་འཛོལ་སོ་ཡི་སྨ་རེ་ཟེར། ཁྱོད་ཀྱི་ཇོ་ཁོ་འདི་འཛོལ་སོ་ཡི་སྨ་རེ་ཟེར། ཁྱོད་ཀྱི་ལཱ་འདི་འཛོལ་སོ་ཡི་ཨ་དེ་སྦེ་མེན་ཟེར། ཨ་ནི་སྦེ་སླབ་འོངམ་ད་ལུ་ད་དེ་ལས་ངེ་འདི་ར་བདེན་དགོ་ཟེར། ངེ་འདི་ར་ཨིན་ཟེར་བ་ཅིན་དཔེ་འབད་བ་ཅིན་རྡོ་ཁ་ལུ་སྟ་རེ་བླུག་དོ་བཟུམ།